ལགས་སོ་ལགས། ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་འབྲུག་ཕུན་སུམ་ཚོགས་པ་དང་འབྲུག་ཕུན་སུམ་ཚོགས་པའི་སྐོར་ལས་ཏེ་འབྲུག་ཕུན་སུམ་ཚོགས་པའི་གཙོ་འཛིན་ཏེ་འཇིགས་མེད་འོད་ཟེར་འཕྲིན་ལས་དང་གཅིག་ཁར་ལུ་ཏེ་དྲི་ལན་གྱི་ཐོག་ལས་སྦེ་ལས་རིམ་ཅིག་བཟོ་སྟེ་ཕུལ་དོ་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ལས་རིམ་འདི་ནང་ལུ་ཏེ་ཚོགས་པའི་གཙོ་འཛིན་ཏེ་ཁོ་ར་གིས་ར་ཏེ་དུས་ཚོད་བཏོན་གནང་སྟེ་སྦེ་ང་བཅས་རྒྱང་བསྒྲགས་ཀྱི་ཞུ་བ་ཕུལ་བཞིན་དུ་བྱོན་གནང་སྟེ་ཡོད། དེ་འབདཝ་ལས་བརྟེན་ཏེ་དང་པ་ར་ད་གཙོ་འཛིན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་ཕུལ་བཞིན་དུ་དུས་ཚོད་བཏོན་ཏེ་སྦེ་ཏེ་ཁྱོད་ར་ར་བྱོན་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་དགའ་བསུ་དང་བཅས་པའི་བྱོན་པ་ལེགས་སོ་ཡང་ཞུ་གེ་ལགས། ལགས་སོ། ད་དྲི་བ་དང་པམ་འདི་ལགས། ད་མི་སེར་ཚུ་གིས་འབྲུག་ཕུན་སུམ་ཚོགས་པ་ལུ་ར་ཏེ་ག་ཅི་སྦེ་ཚོགས་རྒྱན་བཙུགས་དགོཔ་ཨིན་ན་ལགས། ད་གཙོ་བོ་ར་མི་སེར་གྱི་ཐུགས་གཏད་བཙག་འཐུ་ལས་གྲུབ་སྟེ་གི་སྦེ་གཞུང་བཟོ་དགོ་མི་འདི་ཏེ་མི་སེར་ཁོང་རའི་གི་རེ་བ་དང་རེ་འདུན་བསྐང་ནི་གི་དོན་དག་ལུ་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ག་ར་ང་བཅས་འབྲུག་ཕུན་སུམ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་ཀྱི་ནང་ལུ་ཏེ་ཚངམ་འབད་དེ་གི་སྦེ་བཀོད་དེ་གི་ཡོད་ཟེར་ཞུ་ནི་ཨིན་ལགས། བསྡོམས་ཀྱིས་དེ་ནང་ལུ་མི་སེར་གྱི་རེ་བ་རེ་འདུན་བསྡོམས་ཀྱིས་153ཐོན་ཡི་ཟེར་ཞུ་ནི་ཨིན་ལགས། ད་འདི་ཚུ་ལོ་ལྔའི་ལོ་ལྔ་པོ་འདི་མཇུག་བསྡུཝ་ད་ལུ་ཆ་མཉམ་ཏེ་ང་བཅས་ཀྱིས་གྲུབ་ཅི་ཟེར་ཞུ་ནི་ཨིན་ལགས། གསུམ་མན་ཆད་ཏེ་ཆ་མཉམ་གྲུབ་ཅི་ཟེར་ཞུ་ནི་ཨིན་ལགས། ཏེ་གཉིས་ཟེརཝ་ད་ལུ་ཏེ་ད་རེས་ནངས་པ་སྲིད་ཚོགས་ཚུ་ག་གིས་ར་འབད་དེ་གི་ར་འབད་རུང་ར་ཏེ་ང་བཅས་བཙག་འཐུ་ལས་གྲུབ་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱིས་ཏེ་བསྒྱུར་བཅོས་འབད་ནི་ཟེར་འགྱུར་བ་འདི་ང་བཅས་ཀྱིས་ཏེ་རྒྱལ་ཁབ་ནང་ལུ་འབག་འོང་ནི་ཟེར་དེ་སྦེ་སླབ་ཨིན་པས། ད་འདི་གི་ཐད་ཁར་ལྷོདཔ་ད་ལུ་ཏེ་འགྱུར་བ་གི་འགན་ཁུར་སྦོམ་ཤོས་ང་བཅས་འབྲུག་ཕུན་སུམ་ཚོགས་པ་གིས་བསྣམས་ཅི་ཟེར་ཞུ་ནི་ལགས། ང་བཅས་ལུ་ཕོག་ཅི་ཟེར་ཞུ་ནི། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་བཙག་འཐུ་གི་ལས་གྲུབ་པའི་གི་དམངས་གཙོ་གི་རིང་ལུགས་ལུ་བརྟེན་པའི་གི་ཏེ་གཞུང་གཞི་བཙུགས་འབད་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ཏེ་ཞི་བདེ་གི་ཐོག་ལས་ཁྲག་འཁྲུག་སྲིད་དང་ཕུང་ག་ནི་ཐོན་མ་བཅུག་པར་ཏེ་ང་བཅས་ཀྱིས་ལེགས་ཤོམ་སྦེ་ཏེ་གྲུབ་ཅི་ཟེར་ཞུ་ནི་ཨིན་ལགས། དེ་ལས་དེ་དང་འདྲཝ་འབད་དེ་གི་སྦེ་ཏེ་འགྱུར་བ་གཞན་ཏེ་ག་ཅི་དང་ག་ཅི་འབད་ཡི་ག་ཏེ་ག་ར་གིས་མཁྱེན་ས་ལུ་ཨིན་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ཏེ་ད་སྲིད་ཚོགས་ག་གིས་ར་འབད་དེ་གི་ར་འབད་རུང་ར་ཏེ་ཁོང་གི་ཕྱག་ལཱ་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་མཛད་ཞིནམ་ལས་ཏེ་སྐྱིད་སྡུག་འདི་ག་ར་ལུ་འདྲ་མཉམ་འབད་དེ་གི་སྦེ་བཟོ་ནི་ཟེརཝ་མས་ལགས། ད་དེ་དྲང་བདེན་དང་འདྲ་མཉམ་ཟེར་མི་འདྲ་མཉམ་དྲང་བདེན་ཟེར་མི་འདི་དེ་གཙོ་བོ་ར་ཏེ་རྩོམ་མི་ར་ཏེ་བརྩམས་མི་ར་ང་བཅས་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། ཏེ་འདི་ལུ་ང་བཅས་ཀྱིས་བརྟེན་ཏེ་གི་འབད་ཞིནམ་ལས་ཏེ་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཏེ་ད་དབུལ་ཕོངས་ཀྱི་དཀའ་ངལ་འདི་ཏེ་ང་བཅས་ཀྱིས་ཏེ་རྩ་མེད་བཏང་ནི་གི་ཐབས་ཤེས་ལུ་ཏེ་ད་བརྒྱ་ཆ་ལས་23ཡོད་ས་ལས་ཏེ་ང་བཅས་ཀྱིས་12གུ་ལུ་ཕབ་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ཡོད་མི་དང་མེད་མི་གི་བར་ན་ལུ་ཁྱད་པར་འདི་ང་བཅས་ཀྱིས་ཞུ་མ་བཅུག་ཟེར་ཞུ་ནི་ཨིན་ལགས། གཞན་དེ་བཞིན་གྱི་དཔལ་འབྱོར་འདི་རྒྱ་སྐྱེད་སྦོམ་ཐལཝ་ད་ལུ་ལས་ཀྱིས་ར་ཏེ་ཕྱུགཔོ་འདི་ཕྱུག་སུ་ཐལ། ཏེ་སྤྱང་ཀ་འདི་ཏེ་ཐོ་རེ་ཏེ་སྐྱིད་སྡུག་སྔར་ལས་ལྷགཔ་སྦེ་ཕོག་སྦོམ་སྦེ་ར་ཕོགཔ་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་མའི་གི་སྐྱིད་སྡུག་འདི་ང་བཅས་ཀྱིས་ཐོན་མ་ཐལ་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ང་བཅས་ཀྱིས་ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་གཞུང་སྐྱོང་ནི་གི་འགན་ཁུར་འདི་དོ་རུང་ང་བཅས་ལུ་ཕོག་ཅི་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་འགྱུར་བ་འདི་འཕྲོ་མཐུད་ཀྱི་སྒོ་ལས་སྦེ་ཏེ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ཏེ་ང་བཅས་མེན་པར་ཏེ་སྲིད་ཚོགས་གཞན་ཅིག་ལུ་འགན་ཁུར་བཀལ་དཔ་འདྲཝ་ཅིག་འབད་བ་ཅིན་ཏེ་ཉེན་ཁ་ཅིག་ག་ཅི་འདུག་གོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་སྦེ་ཕྱག་ལཱ་མི་མཛདཔ་འོང་ཟེར། ཐབས་ཤེས་གསརཔ་རིག་པ་གསརཔ་ལས་རིམ་གསརཔ་སྦེ་འབདཝ་ད་ལུ་ང་བཅས་ཀྱིས་ཏེ་འགོ་བཙུགས་བཙུགསཔ་འདི་ཏེ་དེ་ལུ་ཐོ་ཅིག་མི་ཕོག་ག་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ཏེ་མ་གཞི་ནཱ་གིས་ད་ལྟོ་ཏེ་དེ་སྦེ་ར་གསུངས་ཏེ་ཏེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཏེ་གཞུང་སྐྱོང་གི་ཏེ་ལམ་ལུགས་གསརཔ་འདི་ཏེ་འགོ་དང་པ་ཏེ་འགོ་བཙུགས་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ད་ཨ་ནི་འབདཝ་ད་ལུ་ཧེ་མ་ཏེ་ནཱ་གིས་ད་མཇུག་ཚུ་ལུ་གསུང་དོ་བཟུམ་འབད་བ་ཅིན་ཏེ་ཚ་གྱང་སྦོམ་ཤོས་འདི་ར་ད་ཧེ་མ་ང་བཅས་རའི་རྒྱལ་ཁབ་འདི་ཏེ་རྒྱལ་སྤྱི་གི་ཏེ་རིང་ལུགས་ཅིག་སྦེ་ཏེ་ད་རེས་ཚར་གཅིག་གུ་ད་དམངས་གཙོ་གི་རིང་ལུགས་ལུ་ཏེ་གཞུང་སྐྱོང་གི་ལམ་ལུགས་འདི་ར་སོར་ཏེ་སྦེ་འགྱོཝ་ད་ལུ་ཏེ་མི་ཚུ་གིས་གཞུང་སྐྱོང་གི་ཏེ་ལམ་ལུགས་གསརཔ་འདི་ལུ་ཡིད་ཆེས་འདི་ཚུ་ཏེ་ག་དེ་སྦེ་བསྐྱེད་ཚུགས་ག་ཟེར་མི་གི་ཚ་གྱང་ཅིག་ཏེ་ནཱ་གིས་ཏེ་དེ་སྦེ་བཤད་དེ་སྦེ་སྡོད་ཡི་ཟེར་མས། ཏེ་ད་རེས་འབདཝ་ད་ལུ་ད་ལོ་ལྔ་གི་རིང་ལུ་ཏེ་རྒྱལ་ཁབ་སྐྱོང་ནི་གི་གོ་སྐབས་ཐོབ་སྟེ་གཞུང་སྐྱོང་ཚར་བའི་མཐའ་མ་ལུ་ད་གནད་དོན་འདི་ཏེ་ནཱ་གིས་ཏེ་མི་སེར་ཚུ་གིས་ཏེ་གཞུང་སྐྱོང་གི་ལམ་ལུགས་གསརཔ་འདི་ལུ་ཡིད་ཆེས་བསྐྱེད་ཚུགས་པས་ཏེ་ཡར་སོང་བཟུམ་ཅིག་ཟེར་མས་ག་དེ་སྦེ་ཟེར་མས། ལགས་སོ། ཏེ་དེ་དོན་ནཱ་ལས་གསུངས་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་མི་སེར་ལུ་ག་ཅི་ཡོད་གོ་ཟེར་བ་ཅིན་ཐ་དམ་ཚིག་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གི་གོང་མ་ལུ་དམ་ཚིག་བསྟེན་ནི་འདི་ཨིན་པས་ཟེར་ཞུ་ནི་ཨིན་ལགས། དམངས་གཙོ་གི་རིང་ལུགས་འདི་འགོ་བཙུགསཔ་ད་ལུ་མི་སེར་གྱི་ཚ་གྱང་སྦོམ་ཤོས་ཅིག་ག་ཅི་བྱུང་ཡི་གོ་ཟེར་བ་ཅིན་ཡ་ད་ང་བཅས་ར་གི་གོངམ་འདི་ཚུ་གིས་ད་ང་བཅས་མི་སེར་ཚུ་བྱམས་མེད་པའི་གི་བྱི་ཅུང་བཟུམ་སྦེ་ཀུ་རུ་རུ་སྦེ་བཀོ་བཞག་ནི་དེས་ཟེར་ཚ་གྱང་ལངས་ཅི་ལགས། ཏེ་ད་ལོ་ལྔའི་གི་རྒྱབ་ལས་འབདཝ་ད་ལུ་ཏེ་དེ་མེནམ་འདི་ཤེས་ནུག་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་གཞུང་ཟེར་མི་འདི་དམངས་གཙོ་གི་གཞུང་ཟེར་མི་འདི་ག་དེ་སྦེ་ཨིན་ན་དེ་གི་སྒྲིག་བཀོད་ག་དེ་སྦེ་ཨིན་ན་ཏེ་གཞུང་གི་ཡན་ལག་ག་དེ་སྦེ་ཡོདཔ་ཨིན་ན་འདི་དང་འདྲཝ་སྦེ་བཙུགས་ཏེ་ང་བཅས་ར་གི་ཏེ་ད་དེ་གི་གཞུང་འདི་ལེགས་ཤོམ་སྦེ་སྐྱོང་ཐབས་ལུ་ཏེ་བཙུགས་ཏེ་ཁག་སོ་སོ་སྦེ་ག་དེ་སྦེ་བཙུགས་དགོཔ་ཨིན་ན། ཏེ་མི་སེར་གྱི་དབང་ཚད་བང་འདི་ག་དེ་སྦེ་འདུག་ག། གཞུང་བཀལ་ནི་གི་བཟོ་ནི་གི་དབང་ཚད། གཞུང་ཕབ་ནི་གི་བཙུགས་ནི་གི་དབང་ཚད། ཏེ་དེ་ལས་དེ་གི་ནང་དེ་གཉིས་ལས་ཏེ་ད་རེས་ཀྱི་ང་བཅས་ཀྱི་གཞུང་གི་ཕྱག་ལཱ་མཛད་ཐངས་ལུ་བལྟ་སྟེ་གི་འབདཝ་ད་ལུ་ཏེ་ད་མི་སེར་གྱིས་ཧ་གོ་ནུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ག་ཅི་ལྷོད་ནུག་གོ་ཟེར་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་སྤང་སྟེ་གི་སྦེ་མ་བྱོན་པས་ཟེར། ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དང་མ་འདྲ་བའི་གི་རྒྱལ་སྤྱི་ལུ་བརྟེན་པའི་གི་ཏེ་ད་དམངས་གཙོ་གི་རིང་ལུགས་ཨིན་པས་ཟེར་མི་འདི་ཧ་གོ་ཅི་ནུག་ཟེར་ཞུ་ནི། ཨ་ནི་ལས་བརྟེན་ཏེ་གི་སྦེ་ང་གིས་བལྟ་བ་ཅིན་ཏེ་ད་རང་འདི་ཏེ་མི་སེར་གྱིས་ཏེ་དམངས་གཙོ་གི་རིང་ལུགས་འདི་ལུ་ཏེ་ཆ་ཡོད། ཏེ་འདི་ལུ་ཏེ་ཁོང་གི་ཐུགས་གཏད་འདུག་ཟེར་དེ་སྦེ་མནོཝ་མས་ལགས། ལགས་སོ་ལགས། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་ལགས་ཉེན་ཁ་ཆེ་ཤོས་ར་ད་ངན་ལྷད་འདི་ཨིན་ཟེར་མས་ལགས། ད་ཨ་ནི་འབདཝ་ད་ལགས་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་མ་ཚད་རྒྱལ་ཁབ་ག་ཏེ་ར་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་མ་བརྟེན་མི་གི་རྒྱལ་ཁབ་ར་འབད་དེ་གི་ར་འབད་རུང་ར་ཏེ་རྒྱལ་ཁབ་འདི་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་མི་སྡེ་འདི་ཏེ་གོང་ནས་གོང་དུ་ལུ་འཕེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ངན་ལྷད་འདི་བཀག་ར་བཀག་དགོ་ཟེར་ཞུ་ནི་ཨིན་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་ད་རེས་གཞུང་སྐྱོང་མི་འབྲུག་ཕུན་སུམ་ཚོགས་པ་ལོ་ལྔ་གི་རིང་ལུ་ང་བཅས་ཨིན། ད་དགོངསམ་ཞུ་ཆི། ཏེ་ང་བཅས་ཀྱིས་ལོ་ལྔ་གི་རིང་ལུ་འདི་ལུ་གནམ་མེད་ས་མེད་ཀྱི་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། ཏེ་གཙོ་བོ་བཏོན་མི་གི་ཤུལ་ཅིག་དཔེ་ཅིག་ག་ཅི་འདུག་གོ་ཟེར་བ་ཅིན་བློན་ཆེན་ང་ར་ལས་འགོ་བཙུགས་ཏེ་གི་སྦེ་ད་རེས་གཞུང་སྐྱོང་མི་གི་རིང་ལུ་ཏེ་ཐོན་ཐོན་མི་གི་ཏེ་ད་རྙོག་འཛིང་མེན་ཏེ་གི་ར་འབད་རུང་ར་ཏེ་ང་ལུ་ལོ་12ཀྱི་སྔོན་མ་དམངས་གཙོ་གི་རིང་ལུགས་འདི་འགོ་མ་བཙུགས་པའི་གི་སྔོན་ལས་ར་ཏེ་ང་གིས་ལཱ་ཏེ་ཉེས་འཛུགས་ཀྱི་ངན་ལྷད་ཀྱི་ཐོག་ལས་འབདཝ་འདུག་ཟེར་སླབ་མི་ཅིག་ཐོནམ་ད་ལུ་ང་གིས་དེ་འཕྲོ་ལས་ར་ཏེ་འདི་ལུ་གོ་སྐབས་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། གོ་སྐབས་འདི་ག་ཅི་སྨོ་ཟེར་བ་ཅིན་ད་ད་ལས་ཕར་ལུ་ལོག་སྟེ་གི་ཤུལ་ལས་ད་བློན་ཆེན་ཏེ་མ་ཚད་བློན་པོ་ག་ར་ཨིན་ཏེ་གི་ར་འབད་རུང་ར་ང་བཅས་ར་གི་རྒྱལ་ཁབ་འདི་ནང་ལུ་ངན་ལྷད་ཀྱི་ལཱ་འབད་མི་ཏེ་ཐོནམ་འདྲཝ་ཅིག་འབད་བ་ཅིན་ཏེ་བང་དང་དབང་ཚད་འགན་ཁུར་གྱི་རྒྱབ་ལུ་ཡིབ་སྟེ་གི་སྡོད་མ་ཚུགསཔ་ཅིག་སྦེ་འབད་ཞིནམ་ལས་ཏེ་དེ་ངན་ལྷད་བཀག་སྡོམ་གྱི་ཁ་ཐུག་ལས་ཏེ་དེ་ཚུ་ཏེ་ད་དྲི་བ་འབད་དགོཔ་འབད་དེ་ཞིབ་དཔྱད་འབད་དགོཔ་འབད་དེ་གི་སྦེ་འབད་ནི་གི་ལམ་ཅིག་ང་གིས་བཟོ་སྟེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ད་འབྲུག་ཕུན་སུམ་ཚོགས་པའི་འོག་ལུ་ལགས་ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་མི་ལ་ལུ་ཅིག་གིས་འབད་བ་ཅིན་ཏེ་གྲུབ་འབྲས་འདི་ད་སྙན་ཞུ་ནང་ལུ་རྐྱངམ་ཅིག་མ་གཏོགས་གྲུབ་འབྲས་འདི་ད་ཞལ་ལས་གསུངམ་ད་གི་ལས་རྐྱངམ་ཅིག་མ་གཏོགས་ཏེ་དོན་ངོ་མ་ནང་ལུ་ལྷོདཔ་ད་ལུ་ཏེ་ག་ར་ཏེ་གསུང་དོ་བཟུམ་སྦེ་སྙན་ཞུ་ནང་ལུ་ཡོད་དོ་བཟུམ་སྦེ་ཏེ་ག་ར་འདི་མེད་ཟེར་མས། ཏེ་འདི་ལུ་ག་ཅི་གསུང་ནི་ཡོད། ལགས་སོ། ད་ང་བཅས་ར་གི་དམངས་གཙོ་གི་རིང་ལུགས་ནང་འབྲུག་རྒྱལ་ཁབ་མ་ཚད་ག་ཏེ་ར་འབད་དེ་གི་ར་འབད་རུང་ར་ཏེ་གཞུང་སྐྱོང་མི་འདི་ལུ་ཏེ་མ་དགའ་མི་དང་ཏེ་དེ་ལས་ལྡོག་ཕྱོགས་འབད་མི་འདི་ལས་ཀྱིས་ར་འོང་ཟེར་ཞུ་ནི་ལགས། ཏེ་འདི་ཚུ་གི་ཕྱག་ལཱ་འདི་ག་དེ་སྦེ་མཛད་ནི་སྨོ་ཟེར་བ་ཅིན་བདེན་པ་ཡོད་མི་འདི་ཏེ་རྫུན་པ་གི་བཀལ། གཞུང་གི་མཛད་མཛདཔ་འདི་མ་མཛདཔ། གཞུང་གི་ཏེ་ད་དོན་དག་སྒྲུབ་མི་འདི་ཚུ་འཐུས་ཤོར་ཤོར་གུ་བཀལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་གཙོ་བོ་གཙོ་བོ་ར་ང་བཅས་ར་གིས་ག་ཅི་གུ་ཏེ་ད་ག་ཅི་ར་ལས་དགོ་ཟེར་བ་ཅིན་ཏེ་གཙོ་བོ་ར་ང་བཅས་ཀྱི་གྲུབ་འབྲས་འདི་ངོ་མ་ག་དེ་སྦེ་སྟོན་ནུག་ག་དེ་ལེགས་ཤོམ་སྦེ་བལྟ་དགོ་ནི་མས་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་གཞུང་གི་འོང་འབབ་འདི་གུ་ལུ་ཏེ་ད་བལྟ་དགོ་ནི་མས་ཟེར་ཞུ་ནི་ལགས། ཏེ་གཞུང་གི་འོང་འབབ་འདི་ལོ་ལྔ་གི་ནང་འཁོད་ལུ་བརྒྱ་ཆ་ལས་70གིས་ཡར་འཕར་ཏེ་ཡར་སོ་ཡི་ཟེར་ཞུ་ནི་ལགས། ཏེ་དེ་ལས་ནུས་པ་ལྷག་སྟེ་གི་སྦེ་ཁག་ཆེ་ཤོས་ཅིག་འདི་ཏེ་ཁྲལ་གྱི་འོང་འབབ་འདི་ག་དེ་ཅིག་བྱུང་ནུག་ག། ཏེ་འདི་ཚུ་བལྟ་སྟེ་གི་འབདཝ་ད་ལུ་བརྒྱ་ཆ་ལས་ཏེ་244གིས་ཡར་འཕར་ཏེ་གི་ཡར་སོ་ཡི་ཟེར་ཏེ་འདི་ཞུ་ནི་ཨིན་ལགས། ཏེ་འདི་གིས་མ་ཚད་ཏེ་རུང་འཛམ་བུ་གླིང་ལས་ཏེ་འཛམ་བུ་གླིང་ནང་ལུ་ད་རེས་ནངས་པ་ཏེ་ཝརལཌ་བེངཀ་འཛམ་གླིང་གི་དངུལ་ཁང་ཟེར་འདུག། IMF ཟེར་འདུག། ADB ཟེར་འདུག་ལགས། ཏེ་འདི་ཚུ་གིས་རྒྱལ་ཁབ་རེ་རེ་གི་དཔལ་འབྱོར་གྱི་གནས་སྟངས་འདི་ག་དེ་སྦེ་ཡོད་ག་ཁོང་གིས་བལྟཝ་ཨིན་ཟེར་ཞུ་ནི་ལགས། ཏེ་གཙོ་བོ་འདི་ར་IMF ཨིན་མས། IMF གིས་འབདཝ་འདྲཝ་ཅིག་འབད་བ་ཅིན་ལོ་2012ཀྱི་ནང་ལུ་ཏེ་ད་དཔལ་འབྱོར་གྱི་ཚད་གཞི་ཡར་དྲག་འགྱོ་མི་དཔལ་འབྱོར་གྱི་གནས་སྟངས་ཡར་དྲག་འགྱོ་མི་གི་ལཱ་ལས་དྲག་ཤོས་བཞི་པ་འདི་ང་བཅས་འབྲུག་རྒྱལ་ཁབ་སྦེ་བརྩིཝ་ཨིན་པས་ཟེར་ཞུ་ནི་ལགས། ད་ནཱ་གི་ཚོགས་པའི་ཁ་ཐུག་ལས་ལགས་ད་ཕྱི་འབྲེལ་སྲིད་སྐྱོང་གི་ཕྱག་ལཱ་ཚུ་མཛད་པའི་གི་ནམ་དུས་ནང་ལུ་ཏེ་གཞི་ག་ཅི་ལུ་བཞག་སྟེ་གི་སྦེ་མཛད་ཅི་ག། ད་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་པས། ང་བཅས་ལུ་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རང་གི་སྲུང་སྐྱོབ་ཀྱི་དོན་དག་ལུ་ཨིན་རུང་འདྲ། རང་གི་ ཏེ་གོང་འཕེལ་གྱི་དོན་དག་ལུ་ཨིན་རུང་འདྲ་གྲོགས་རམ་གྱི་ཐབས་ཤེས་ལུ་ཏེ་དེ་མཐུན་ལམ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་སྔོན་མ་ང་བཅས་དང་སྐུ་ཚབ་བརྗེ་སོར་གྱི་ཐོག་ལས་མཐུན་ལམ་ཏེ་རྒྱལ་ཁབ་21ལས་བརྒལ་མེད་པའི་གི་ས་གོ་ནང་ལུ་ད་53གུ་ལུ་བསྐྱལ་ད་ཡི་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་ཏེ་ཕྱི་འབྲེལ་གྱི་སྲིད་བྱུས་ཀྱི་ཐད་ཁར་ལྷོདཔ་ད་ལུ་ལགས། མཐུན་ལམ་གྱི་ཐད་ཁར་ལྷོདཔ་ད་ལུ་ཁག་ཆེ་ཤོས་ཆེ་ཤོས་དེ་ར་ཏེ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ང་བཅས་ཀྱིས་དམ་ཟབ་བཟོ་ནི་གི་ཐབས་ཤེས་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་རྩ་འགེངས་མི་གི་མཐའ་མ་ལུ་ད་འདི་སྔར་ལས་ལྷག་སྟེ་གི་སྦེ་སྒྲིང་སྒྲིང་ཡར་སོ་ཡི་ཟེར་ཞུ་ནི་ཨིན། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལགས། ད་ན་གཞོན་དང་འབྲེལ་བའི་དཀའ་ངལ་དང་གདོང་ལེན་འདི་ཚུ་ཏེ་སེལ་ཐབས་ལུ་ད་ད་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་སྦེ་ཡོད་ག་ལགས། ད་ལོ་ལྔའི་གི་རིང་ལུ་ན་གཞོན་གྱི་ཏེ་ད་གནས་སྟངས་ཁོང་གི་སྐྱིད་སྡུག་འདི་སེལ་ཐབས་ལུ་ང་བཅས་ག་དེ་དྲག་དྲག་རྩ་འགེངས་ཡི་ཟེར་ཞུ་ནི་ཨིན་ལགས། མ་པ་ཨིན་རུང་ཏེ་འཛམ་བུ་གླིང་ནང་ལུ་ཏེ་གཡོག་མ་ཐོབ་པའི་གི་དཀའ་ངལ་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆུང་ཤོས་ལས་ཆུང་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི་ཨིན་ལགས། ཨིན་དེ་གིས་ར་འབད་རུང་ར་ད་ལོག་སྟེ་གི་ང་བཅས་ཏེ་ད་གཞུང་སྐྱོང་ནི་གི་འགན་ཁུར་ཏེ་ད་འབག་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ན་གཞོན་གྱི་དོན་དག་ལུ་ཏེ་ཧེང་སྐལ་ཅིག་ར་གཙོ་བོ་བཏོན་ནི་སྦེ་མནོ་བསམ་བཏང་དོ་ཟེར་ཞུ་ནི་ཨིན་ལགས། ཏེ་དེ་ཡང་ང་བཅས་ཀྱི་ད་ལྷན་རྒྱས་འོག་མའི་གི་ཏེ་ད་མི་ཅིག་ལུ་འགན་ཁུར་བཀལ་ཏེ་གི་སྦེ་འབད་ཞིནམ་ལས་ན་གཞོན་རེ་རེ་ལཱ་གཡོག་མེད་མི་གི་ན་གཞོན་རེ་རེ་གི་ཏེ་ད་གནས་སྟངས་དེ་ག་དེ་སྦེ་ཨིན་ན་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ང་བཅས་ཀྱི་ཏེ་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ཏེ་མི་ཧ་ལམ་ལྷན་རྒྱས་འོག་མའི་གི་གོ་གནས་འབག་མི་ཅིག་ལུ་འགན་ཁུར་ཁ་པར་ཧྲིལ་པ་སྦེ་བཀལ་ཏེ་གི་འབད་ཞིནམ་ལས་ན་གཞོན་ཕུད་རྡོག་ཅིག་ལུ་ཡང་ཏེ་དུས་ཡུན་ཏེ་ང་བཅས་ཀྱི་ཚད་ལས་བརྒལ་སོངམ་འདྲཝ་ཅིག་འབད་བ་ཅིན་ལཱ་གཡོག་མ་ཐོབ་འབད་དེ་གི་སྦེ་རྩ་དང་སྤུ་ལས་ར་བཞག་ནི་མེདཔ་སྦེ་དེ་སྦེ་བཟོ་དོ་ཟེར་ཞུ་ནི་ཨིན་ལགས། དེ་གི་ནང་དེ་ཉིད་ལས་ཏེ་སྲིད་བྱུས་ཀྱི་འགྱུར་བ་ཅིག་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ན་གཞོན་ལུ་གཡོག་བྱིན་མ་ཚུགས་པའི་གི་དཀའ་ངལ་ཟེར་དེ་སྦེ་བརྩིཝ་ཨིན་པས་ལགས། ཏེ་དཀའ་ངལ་སྦེ་བརྩིཝ་མས། ད་ང་བཅས་ཀྱིས་མནོ་བསམ་ཅིག་བཏང་སྟེ་གི་འབདཝ་ད་ལུ་ཏེ་དཀའ་ངལ་སྦེ་བརྩི་དགོཔ་མིན་འདུག་ཟེར་མནོཝ་མས་ལགས། ཏེ་གོ་སྐབས་སྦེ་བརྩི་དགོཔ་འདུག་ཟེར། ད་བསྡོམས་ཀྱིས་ལོ་ལྔ་གི་རིང་ལུ་ཡོདཔ་ཅིག་ཧ་ལམ་ན་གཞོན་ཏེ་140,000དེ་ཅིག་ཏེ་ལཱ་གཡོག་འཚོལ་བར་ཐོན་ནི་ཨིན་མས། ཏེ་འདི་ཚུ་ག་ར་ལུ་ང་བཅས་ཀྱིས་ལཱ་གཡོག་བྱིན་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་རའི་རྒྱལ་ཁབ་འདི་གནམ་མེད་ས་མེད་ཀྱི་ཏེ་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་མི་སྡེ་གི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་ཀྱི་ཡར་རྒྱས་འགྱོ་ཚུགས་ནི་ཨིན་པས་ཟེར་དེ་སྦེ་མནོཝ་མས་ཟེར་ཞུ་ནི། ལགས་སོ། ད་གལ་སྲིད་ཀྱི་ད་འབྲུག་ཕུན་སུམ་ཚོགས་པ་འདི་ལོག་སྟེ་ར་ད་ད་རེས་ཀྱི་བཙག་འཐུ་ནང་ལས་ཡང་ཏེ་བཙག་འཐུ་གྲུབ་སྦེ་ཏེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ད་ལས་ཕར་ཏེ་རྒྱལ་ཁབ་དང་རྩ་བ་གསུམ་ལུ་ད་གཞན་དང་མ་འདྲ་བའི་ཏེ་ཕྱག་ལཱ་མཛད་ནི་གི་ཏེ་ཐུགས་འདུན་ཚུ་ག་དེ་སྦེ་ཡོད། ལགས་སོ། ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ཁ་ཐུག་ལས་འགྱུར་བ་གི་ཐོག་ལས་འབད་དེ་གི་སྦེ་ལཱ་ལེ་ཤ་ཅིག་ར་ལཱ་གསརཔ་རིག་པ་གསར་པའི་གི་ཐོག་ལས་ལཱ་ལེ་ཤ་ཅིག་ར་འགོ་བཙུགས་ཅི་ལགས། ད་འདི་ཚུ་ག་ར་འཕྲོ་མཐུད་ཀྱི་སྒོ་ལས་འབད་དེ་གི་སྦེ་ཏེ་ང་བཅས་ཀྱིས་ཏེ་སྒྲིང་སྒྲིང་དང་ལེགས་བཅོས་བཟོ་ནི་ཨིན་ཟེར་ཞུ་ནི་ལགས། ཏེ་ད་ལས་དེ་གི་ནང་དེ་ཉིད་ལས་ད་དམིགས་དོན་ཏེ་ད་གསརཔ་ཅིག་ག་ཅི་སྨོ་ཟེར་བ་ཅིན་ཏེ་2020གི་ནང་འཁོད་ལུ་ང་བཅས་ར་འབྲུག་གི་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་ཨིན་ལགས། གཉིས་པ་ལུ་ཏེ་2020ཚུན་ཚོད་ཀྱི་ནང་འཁོད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་དབུལ་ཕོངས་ཀྱི་དཀའ་ངལ་ཟེར་མི་འདི་རྩ་གཏིང་ལས་མེདཔ་བཟོ་ནི་གི་ཐབས་ཤེས་ལུ་ང་བཅས་ཀྱིས་ལོ་ལྔའི་གི་རིང་ལུ་ཏེ་དབུལ་ཕོངས་ཀྱི་དཀའ་ངལ་འདི་ད་རེས་12གུ་བབས་ཏེ་བབས་སོ་ཡི། ད་12ལས་ཐོ་རེ་ད་ལྔ་གུ་ལུ་ཕབ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལས་དེ་དང་འདྲཝ་སྦེ་ཏེ་ང་བཅས་ར་གི་དཔལ་འབྱོར་གྱི་སྒྲིག་བཀོད་འདི་ཏེ་ད་རེས་བ་ལྷག་སྟེ་གི་སྦེ་ད་རེས་འབད་བ་ཅིན་ཏེ་ད་ང་བཅས་ར་གློག་མེ་དང་ཏེ་ལྟ་བཤལ་འདི་ལུ་བཀལ་དོ་ཡོདཔ་ལགས། ད་འདི་མ་མ་འབད་ཞིནམ་ལས་ཏེ་འདི་རྒྱ་སྐྱེད་བཏང་ནི་ཨིན་ཟེར། སྒྲིག་བཀོད་འདི་སྒྲིག་བཀོད་ཀྱི་གཞི་འདི་ལགས། ང་བཅས་ར་གི་དཔལ་འབྱོར་གྱི་གཞི་འདི་ཏེ་སྒྲིང་སྒྲིང་དང་ཏེ་རྒྱ་སྐྱེད་བཏང་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་སྤྱི་ལོ་2008ཀྱི་བཙག་འཐུའི་སྐབས་ལུ་ལགས། ད་དེ་སྒང་ད་རྒྱལ་ཁབ་ནང་ལུ་དམངས་གཙོ་གི་རིང་ལུགས་དེ་འགོ་ཐོག་འབདཝ་ལས་བརྟེན་ཏེ་གི་སྦེ་ཏེ་མི་སེར་ཚུ་གི་བར་ན་ལུ་ད་སྲིད་དོན་ཚོགས་པ་ཏེ་ཡར་ཨིན་ལོ་མར་ཨིན་ལོ་ཟེར་བར་ན་ལུ་སྟབས་བདེཝ་མ་བདེཝ་ཏེ་ལེ་ཤ་ར་བྱུང་ཡི་ལགས། དེ་བཟུམ་གྱི་གནས་སྟངས་ལགས། ད་འདི་ནང་ལས་ལགས། ཏེ་ནཱ་གི་ཚོགས་པའི་ཁ་ཐུག་ལས་འདི་ནང་ལས་སྐྱོན་དང་ཡོན་ཏན་ག་ཅི་བཟུམ་ར་ཐོབ་ཅི་ག་ལགས། ད་འདི་དེ་སྦེ་ང་ར་གིས་བལྟཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་དང་ཕྱདཔ་ད་ལུ་2008ཀྱི་སྐབས་ལུ་ཏེ་ང་བཅས་ར་གི་མི་སེར་གྱི་ནང་དུ་ལུ་བཙག་འཐུ་ལས་བརྟེན་ཏེ་གི་འབད་དེ་གི་སྦེ་གནམ་མེད་ས་མེད་ཀྱི་སྟབས་མ་བདེཝ་འདི་སྦོམ་མ་བྱུང་ཟེར་ཞུ་ནི་ཨིན་ལགས། ཨིན་དེ་གིས་ར་འབད་རུང་ར་ཏེ་ད་ད་རེས་ཀྱི་བཙག་འཐུ་འདི་ནང་ལུ་ཏེ་དེ་བ་ཉུངམ་འབད་དེ་གི་སྦེ་ཏེ་སྟབས་མ་བདེཝ་ཏེ་བྱུང་དགོ་ནི་ཨིན་ཟེར་ཞུ་ནི་ཨིན་ལགས། ག་ར་ང་བཅས་ཀྱིས་ཞི་བདེ་གི་ཐོག་ལས་སྦེ་ཏེ་ད་བཙག་འཐུ་གི་ལཱ་འདི་འབད་ནི་གི་ཐབས་ཤེས་ལུ་ཏེ་ང་དང་བཙག་འཐུ་གི་ ཏེ་ང་བཅས་ཀྱི་སྲིད་ཚོགས་གཞན་གྱི་ཏེ་འགོ་ཁྲིདཔ་ཚུ་དང་ཕྱད་དེ་གི་སྦེ་འབད་ཞིནམ་ལས་ཏེ་ང་བཅས་ར་ཏེ་བྱ་བ་བྱ་སྒོ་ལམ་ལུགས་ང་བཅས་ར་གི་བྱ་བ་དང་སྤྱོད་པ་བསམ་པ་དང་སེམས་བསྐྱེད་ཀྱི་ཐོག་ལས་འབད་དེ་གི་སྦེ་ཏེ་ང་བཅས་ར་གནམ་མེད་ས་མེད་ཀྱི་ཏེ་ཞི་བདེ་གི་ཐོག་ལས་ཞི་བའི་གི་ཐོག་ལས་འབད་དེ་གི་སྦེ་ཏེ་ང་བཅས་ར་ཕྱག་ལཱ་མཛད་གེ་ཟེར་དེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ལགས། ང་གིས་བལྟ་བ་ཅིན་ཏེ་ད་རེས་འདི་རང་འདི་ཏེ་སྔོན་མ་བཟུམ་ཅིག་སྟབས་མ་བདེཝ་མི་འབྱུང་ཟེར་མནོཝ་མས་ཟེར་ཞུ་ནི། ད་བཙག་འཐུ་ལྷན་ཚོགས་ཀྱིས་འབད་བ་ཅིན་ལགས་ཏེ་མགར་ས་རྫོང་ཁག་ནང་ལུ་འདེམས་ཁོངས་གཉིས་སྦེ་བཞག་དགོ་མི་འདི་ཏེ་གཙོ་བོ་ར་ཏེ་སྤྱི་ཚོགས་ཀྱིས་སྦེ་ར་ཏེ་ཆ་འཇོག་གནང་མི་ལུ་བརྟེན་ཏེ་གིས་སྦེ་ཏེ་དེ་སྦེ་བཞག་བཞགཔ་ཨིན་ཟེར་མས་ལགས། ད་ཨ་ནི་འབདཝ་ད་ད་རེས་བཟུམ་གྱི་གནས་སྟངས་ལུ་ཏེ་བལྟ་སྟེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྲིད་དོན་ཚོགས་པ་ཏེ་མང་སུ་སྦེ་ཐོན། ཨ་ནི་འབདཝ་ད་ལུ་ད་སྲིད་དོན་ཚོགས་པ་འདི་ཚུ་འདེམས་ངོ་འདི་ཚུ་ཐོབ་མ་ཚུགས་པར་ལུ་ཏེ་ལཱ་ཁག་བཏང་སྟེ་སྦེ་འདུག་ལགས། ཏེ་ཨ་ནི་བཟུམ་གྱི་གནས་སྟངས་ནང་ལུ་ད་སྤྱི་ཚོགས་ཀྱི་ཁ་ཐུག་ལས་ཏེ་མགར་ས་རྫོང་ཁག་ནང་ལུ་ཡང་ཏེ་འདེམས་ཁོངས་གཉིས་སྦེ་བཞག་མི་འདི་ཏེ་འོས་འབབ་ཅིག་ཡོདཔ་སྦེ་ཟེར་མས། ག་དེ་སྦེ་ཟེར། འོས་འབབ་ཡོདཔ་སྦེ་ར་མནོཝ་མས་ཟེར་ཞུ་ནི་ལགས། ད་མི་གི་གྱངས་ཁ་གུ་བཀལ་ཏེ་གིས་འབད་བ་ཅིན་ཏེ་འོས་འབབ་མིན་འདུག་ལགས། ཏེ་དེ་འབདཝ་ད་ལུ་སའི་རྒྱ་གཞི་འདི་ཏེ་གཅིག་ཏེ་དེ་ལས་གཉིས་འདི་ཏེ་ད་མི་སེར་གྱི་ད་རེས་ཀྱི་གོང་འཕེལ་གྱི་གནས་སྟངས་འདི་ལུ་བལྟ་སྟེ་གིས་འབད་བ་ཅིན་ཁོང་གི་སྐྱིད་སྡུག་ལུ་བལྟ་སྟེ་གིས་འབད་བ་ཅིན་ཏེ་ཡ་ཏེ་ལ་ཁ་ལས་ཕར་ལུ་སྡོད་མི་འདི་ཚུ་གི་སྐྱིད་སྡུག་འདི་གནམ་མེད་ས་མེད་ཀྱི་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་འཐུས་མི་གཅིག་གིས་འདི་རྩ་དང་སྤུ་ལས་ར་མི་སེར་གྱི་ཕྱག་ལེགས་ཤོམ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་ལུ་བརྟེན་ཏེ་གིས་སྦེ་གཉིས་འདི་དགོ་ར་དགོཔ་མཐོངམ་མས་ཟེར་ཞུ་ནི། ལགས་སོ། ད་དྲི་བ་མཇུག་ལགས། ད་འབྲུག་ཕུན་སུམ་ཚོགས་པ་གིས་ཏེ་ལོ་ལྔ་གི་རིང་ལུ་ཏེ་གཞུང་སྐྱོང་སྟེ་སྦེ་ཏེ་སྡོད་པའི་ནམ་དུས་འདི་ནང་ལུ་ཏེ་ཨ་ཙི་རེ་འཆམ་འཆམ་ཏེ་ལོགས་ཅིག་ཁ་ལས་ལེགས་ཤོམ་ཡར་སོང་སྟེ་འབད་ཞུ་རུང་ཏེ་ལོགས་ཅིག་ཁ་ལས་འཛོལ་བ་དུམ་གྲ་རེ་ཐོན་ཏེ་འོང་ག་མི་ཤེས་ལགས། ཏེ་འདི་ལུ་ཏེ་དེ་སྦེ་འཛོལ་བ་བྱུང་མི་འདི་ལུ་ཏེ་དེ་སྦེ་ད་ཕྱག་ལཱ་འདི་ཚུ་ཡང་ཅིན་འཆར་གཞི་ནང་ཅིག་བརྩམས་ཏེ་མཇུག་མཐའ་མཇུག་ལུ་འབད་མ་ཚུགས་དེ་སྦེ་ལུས་ལུས་འོང་ག་མི་ཤེས། ཏེ་འདི་ཚུ་ལུ་ཏེ་ནཱ་གི་ཁ་ཐུག་ལས་ངོས་ལེན་ཡོད་ག་ལགས། ཏེ་ད་སྔོན་མ་གི་ང་བཅས་ར་གི་ད་གཙོ་བོ་གཙོ་བོ་ར་ད་འདི་འཐུས་ཤོར་དང་མ་ཤོར་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་དང་པ་ར་ཁས་བླངས་གསལ་བསྒྲགས་ནང་ལུ་མི་སེར་གྱི་རེ་འདུན་བསྐང་ནི་གི་ཏེ་ད་གནད་དོན་ཚུ་མས། ཏེ་འདི་ཚུ་ང་བཅས་ཀྱིས་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ཏེ་གསུམ་བརྒྱ་ཆ་153ཡོད་ས་ལས་གསུམ་འདི་ང་བཅས་ཀྱིས་གྲུབ་མ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་དེ་ལས་གཅིག་འདི་འཆར་གཞི་10པའི་གི་ལས་རིམ་འདི་ཨིན་པས་ཟེར་ཞུ་ནི་ཨིན་ལགས། འཆར་གཞི་10པའི་གི་ལས་རིམ་འདི་གུ་ལྷོདཔ་ད་ལུ་ཡང་ང་བཅས་ཀྱིས་ཡོདཔ་ཅིག་ཧ་ལམ་བརྒྱ་ཆ་ལས་ཡོདཔ་ཅིག་ཏེ་90ལྷག་ཙམ་ཅིག་95དེ་ཅིག་འདི་ང་བཅས་ཀྱིས་གྲུབ་ཅི་ཟེར་ཞུ་ནི་ཨིན་ལགས། ཨིན་དེ་གིས་ར་འབད་རུང་ར་ཁས་བླངས་གསལ་བསྒྲགས་ནང་ལུ་མ་ཚུདཔ་འཆར་གཞི་10པའི་ནང་ལུ་མ་ཚུད་པའི་གི་མི་སེར་གྱི་སྐྱིད་སྡུག་སེལ་དགོཔ་འདི་ཏེ་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ཏེ་འཐུས་མ་ཤོརཝ་འདི་ཏེ་རྩ་དང་སྤུ་ལས་ར་མི་འོང་ཟེར་ཞུ་ནི་ཨིན་ལགས། མི་སེར་གྱི་རེ་འདུན་འདི་ཧྲིལ་མོ་འབད་དེ་གིས་ཏེ་ང་བཅས་ཀྱིས་བསྐང་མ་ཚུགས་ཟེར་ཞུ་ནི་ཨིན་ལགས། དེ་ལས་འདི་དང་འདྲཝ་སྦེ་ང་བཅས་ར་གིས་ལཱ་འབད་ཚར་ཚརཝ་འདི་ཚུ་ཡང་ཏེ་སྤུས་ཚད་འདི་ཚུ་ཏེ་འདི་ཚུ་གི་ལེགས་ཉེས་ཚུ་ཡང་ལེགས་ཉེས་ཚུ་གི་ཐོག་ལས་ཏེ་ང་བཅས་ཀྱིས་འཐུས་ཤོར་ཤོརཝ་ཡོད་ཟེར་ཞུ་ནི་ཨིན་ལགས། ཏེ་ནི་གི་ཐད་ཁར་ལྷོདཔ་ད་ལུ་ཏེ་མི་སེར་ལུ་བཟོད་པ་སྒོམ་བཀའ་དྲིན་བསྐྱང་གནང་ཟེར་ཏེ་ཞུ་ནི་ཨིན་ལགས། ལགས་སོ་ལགས། ད་ཏེ་འབྲུག་ཕུན་སུམ་ཚོགས་པའི་སྐོར་ལས་ཏེ་ཚོགས་པའི་གཙོ་འཛིན་ཏེ་འཇིགས་མེད་འོད་ཟེར་འཕྲིན་ལས་དང་གཅིག་ཁར་ལུ་དྲི་བཀོད་ཀྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ཏེ་ལས་རིམ་གཟིགས་གནང་མི་ཡོངས་དང་ཏེ་ལྷག་པར་དུ་ད་རིས་ཏེ་མགྱོནམ་སྦེ་ཏེ་བྱོན་གནང་མི་འབྲུག་ཕུན་སུམ་ཚོགས་པའི་གཙོ་འཛིན་ལུ་ཡང་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་དགའ་ཚོར་དང་བཅས་པའི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས།